མ་གཞི་དེ་ཚུ་ག་ར་ང་ར་རྣ་བརྒྱུད་སྦེ་གོ་གོཝ་ད་ཏེ་དེ་ལས་རོགས་རྒས་ཤོས་ཚུ་གིས་ཏེ་གོ་མི་འདི་རྐྱངམ་ཅིག་ཨིན་ལགས། ད་ང་བཅས་མར་ཨུ་མ་ནོར་བུ་ང་ཧ་ཁ་ནང་བཟུམ་ཅིག་འབད་བ་ཅིན་ཧ་ཁ་འདི་གསལ་ཏོག་བཀལ་ནི་མེད་ལགས། ཧ་ཁ་འདི་གསལ་ཏོག་བཀལ་ད་མི་ཆོག་ལགས། ག་ཅི་སྦེ་ཟེར་བ་ཅིན་དེ་སྒང་ལས་རོགས་བྱ་དོ་པད་དཀར་ཁོ་ར་བཞུགས་པའི་སྒང་ལས་ར་དཔེ་ལོ་དང་པ་ཁོ་ར་བཞུགས་པའི་སྒང་ལས་ར་ཏེ་དེ་ཚུ་འདི་དེ་སྦེ་ཡར་སོ་ནུག། ག་ཅི་སྦེ་ཟེར་བ་ཅིན་ཕར་བྱ་རི་སྒང་བླམ་གཉེར་གཉེརཝ་ད་ནཱ་ལུ་ཁོང་གཉིས་སྦེ་སྡོདཔ་ད་ལུ་ཁོང་ཕར་ལུ་བཟུམ་ཅིག་འབད་བ་ཅིན་ཏེ་ཧ་ཁ་ཀ་ར་འདི་བཏང་ནི་མེདཔ་སྦེ། ང་བཅས་ནཱ་བཟུམ་ཅིག་འབད་བ་ཅིན་ཧ་ཁ་གུ་གསལ་ཏོག་འདི་བཀལ་ནི་མེདཔ་སྦེ། ཏེ་ད་ང་བཅས་ནཱ་ཧ་ཁ་ཨུ་མ་ནོར་བུ་ང་ཧ་ཁ་འདི་གུ་གསལ་ཏོག་བཀལ་ད་པ་ཅིན་ལུང་སུ་བ་གིས་འབད་ཞིནམ་ལས་ཏེ་ཐོ་ཆ་ནང་ག་ཡང་ཐུབ་པ་ལོག་ཅི་ལོག་ཅི་ར་དང་ཕུ་བཀལ་ནུག་ལགས། ཨ་ནི་འབད་དེ་འབད་རུང་ར་ཏེ་ད་ང་བཅས་ར་གི་ཆོས་དང་ད་ཆོས་དང་མ་མཐུན་མི་སྒང་ལས་ཏེ་ཆོས་དང་ད་ཆོས་དང་མཐུན་དགོ་པ་ཅིན་དཔེ་བཟུམ་ཅིག་འབད་བ་ཅིན་གཅིག་གཅིག་ལུ་ཏེ་ཨ་ནི་གུས་ཞབས་དང་བརྩེ་གདུང་ཏེ་འདྲན་འདྲ་ཨིན་ཟེར་བའི་ལོ་རྒྱུས་ཅིག་མས། མར་ཏེ་ད་བྱ་རི་སྒང་གི་ཧ་ཁ་བཟུམ་ཅིག་འབད་བ་ཅིན་ཀ་ར་བཏང་ནི་མེད། ང་བཅས་མར་ནོར་བུ་སྒང་ཧ་ཁ་འདི་བཟུམ་ཅིག་འབད་བ་ཅིན་ཏེ་གསལ་ཏོག་བཀལ་ནི་མེད་པ་སྦེ། ཏེ་ད་ང་བཅས་ནཱ་ལུ་གསལ་ཏོག་བཀལ་ད་པ་ཅིན་བྱ་རི་སྒང་ཉོ་བས་ལགས། བྱ་རི་སྒང་ལུ་ཀ་ར་འདི་བཏང་ད་པ་ཅིན་ང་བཅས་ནཱ་ཉོ་བས་སྦེ། ཏེ་དང་ཕུ་ལས་ར་ཨ་ནི་སྦེ་ཏེ་རོགས་ཁོང་ར་བྱ་དོ་དཔེ་ལོ་དང་པ་བཞུགས་པའི་སྒང་ལས་ར་ཏེ་ལམ་སྲོལ་ཅིག་ཨ་ནི་སྦེ་ཡར་སོང་སྦེ་འབད་ནི་གིས་ད་ལྟོ་ཡང་ང་བཅས་ཀྱི་ཨ་ནི་ཏེ་ལམ་ལུགས་འདི་ད་ལྟོ་ཡང་གནས་ཏེ་ར་ཏེ་ང་བཅས་ནཱ་ལུ་གསལ་ཏོག་འདི་ད་ལྟོ་ཡང་མེད། བྱ་རི་སྒང་གི་ལྷ་ཁང་འདི་བཟུམ་ཅིག་འབད་དེ་འབད་རུང་ཀ་ར་མ་བཏང་པར་ཏེ་ད་ལྟོ་འདི་དེ་སྦེ་ར་ཡོད་ཟེར་ཞུ་དོ། ཏེ་ལྷ་ཁང་གུ་ཀ་ར་འདི་བཏང་དཔ་བཟུམ་ཅིག་འབད་བ་ཅིན་ང་བཅས་ནཱ་ཨུ་མ་ཁ་ཏེ་ཁ་མི་ཉོ་བས་ཟེར། ག་ཅི་སྦེ་ཟེར་བ་ཅིན་དེ་སྒང་ལས་ང་བཅས་ནཱ་གི་གཉེར་དང་འདི་འཁྲུལ་ཏེ་གིས་སྦེ་གཉེར་དང་འདི་འཁྲུལ་པའི་སྒང་ལས་ཏེ་ང་བཅས་ར་གི་ཏེ་འབྱུང་བ་བཞིའི་རྐྱེན་ངན་འདི་བྱུང་སའི་གི་ལམ་འདི་འདི་མས་པ་ལགས། གཉེར་འཁྲུལ་པའི་སྒང་ལས་ང་བཅས་ནཱ་གི་གཉེར་འདི་འཁྲུལ་མར་རྐྱབ། ཏེ་མར་ལེགས་ཤོམ་མ་འགྱོ། དེ་ལས་མར་ཀ་ར་བཏང་ད་པ་ཅིན་ནཱ་གི་གཉེར་འདི་གནམ་མེད་ས་མེད་དབུགས་ཁམས་ང་བཅས་ར་མི་བཟུམ་ཅིག་དབུགས་ཁམས་དུ་འདྲཝ་ད་མར་ཀ་ར་བཏང་སྟེ་དེ་སྦེ་འདི་མེན་ཟེར་སྒང་ལས་ཏེ་མར་གྱི་མི་གུ་ཉོ། ང་བཅས་ར་ནཱ་གི་མི་གུ་ཉོ། ནཱ་གསལ་ཏོག་བཀལ་ད་པ་ཅིན་མར་གྱི་མི་གུ་ཉོ་སྟེ་གིས་སྦེ་ཏེ་ཨ་ནི་སྦེ་སྡོད་དེ་གིས་སྦེ་ཏེ་རོགས་དུས་དང་ཕུ་ལས་ར་ཏེ་ཨ་ནི་ལམ་སྲོལ་འདི་ཚུ་ཏེ་ཕྱི་ལས་བལྟ་བ་ཅིན་ཏེ་ད་གཅིག་གཅིག་ནཱ་གི་ལྷ་ཁང་གུ་གསལ་ཏོག་བཀལ་བ་ཅིན་ཁོ་གསལ་ཏོག་བཀལ་མི་ཁོ་ར་ང་ཁོ་འདི་པི་བཀོ་གེ་ཟེར་ང་རྒྱལ་དང་ཕྲག་དོག་དེ་ང་རྒྱལ་ཏེ་ད་རུང་ང་བཅས་ར་མི་འདི་ཏེ་ང་རྒྱལ་ག་ཅི་མེད་པ་ཐ་ན་ལུ་ལྷ་ཆོས་སྐྱོང་གསུམ་ར་ཏེ་ཨ་ནི་སྦེ་ང་རྒྱལ་འདུག་ཟེར་ཞུ་དོ་ལགས།